ལགས་སོ། ཏེ་བདུན་ཕྲག་གི་ངལ་གསོ་གི་ཤུལ་ལས་ཏེ་ལོག་སྟེ་ར་ཏེ་སྤྱི་ལོ་2018ཏེ་རྒྱལ་ཡོངས་ཚོགས་སྡེ་གི་བཙག་འཐུ་ནང་ལུ་ཏེ་དོ་འགྲན་འབད་ནི་ཨིན་མི་གི་ཏེ་དང་འདོད་ཅན་གྱི་མི་ངོམ་ཚུ་དང་གཅིག་ཁར་ལུ་ཏེ་དངོས་མཐོང་གི་དྲི་ལན་གྱི་ལས་རིམ་ཏེ་ཕུལཝ་དང་གཅིག་ཁར་ཏེ་ལས་རིམ་གཟིགས་མི་ཡོངས་ལུ་དང་པ་ར་བསོད་ནམས་སྟོབས་རྒྱས་ང་གི་ཁ་ཐུག་ལས་ག་ཅི་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་གེ་ལགས། ད་ད་རེས་ཀྱི་ད་ང་བཅས་ཀྱི་རྒྱང་བསྒྲགས་ཁང་ནང་ལུ་ཏེ་ག་ཏེ་གི་དང་འདོད་ཅན་གྱི་འདེམས་ངོ་བྱོན་ཏེ་ཡོད་ཟེར་བ་ཅིན་ཏེ་ང་བཅས་ཀྱིས་ཞུ་བ་འབདཝ་བཞིན་དུ་ཏེ་བསམ་རྩེ་རྫོང་ཁག་བསམ་རྩེ་ཁྲོམ་སྡེ་གི་ནང་ལས་ཏེ་སྐྱེས་ལོ་27ལང་མི་ཏེ་ངག་དབང་དངོས་གྲུབ་ནཱ་བྱོན་ཏེ་གི་སྦེ་ཞུ་ནི་ལགས། ད་ནཱ་གི་ཁ་ཐུག་ལས་ད་ང་བཅས་ཀྱིས་རྒྱང་བསྒྲགས་ཀྱི་གོ་སྐབས་ཕུལཝ་བཞིན་དུ་ནཱ་གིས་གོ་སྐབས་ལེན་ཏེ་གི་སྦེ་ཏེ་ད་རེས་ཏེ་མི་མང་ལུ་ཏེ་ཁྱོད་ར་གི་བསམ་འཆར་འདི་ཚུ་བཤད་པར་འོང་མི་འདི་ལུ་བཀའ་དྲིན་ཆེ་ཞུ་ནི་ལགས། ད་སྤྱིར་བཏང་ང་བཅས་འགོ་བཙུགས་པའི་གི་ནམ་དུས་ལུ་ད་སྤྱིར་བཏང་ང་བཅས་ཀྱིས་དྲི་བ་དམིགས་བསལ་སྦེ་ག་ནི་ཡང་མེད་ལགས། དང་པ་ར་ཁྱོད་ར་གི་ཁ་ཐུག་ལས་ཁྱོད་ར་གི་ངོ་སྤྲོད་གཡུས་སྒོ་འབད་རུང་འདྲ་རྒེད་འོག་འབད་རུང་འདྲ་ཤེས་ཚད་འབད་རུང་འདྲ་ལཱ་གི་ཉམས་མྱོང་འབད་རུང་འདི་ཚུ་དང་པ་ར་ཁྱོད་ར་གི་ངོ་སྤྲོད་ཅིག་ལགས་མི་མང་ལུ། ལགས་སོ། ལགས་སོ། བཀའ་དྲིན་ཆེ་ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་ལུ་ལགས་ང་བཅས་རྒྱལ་ཡོངས་ཚོགས་སྡེ་གི་འདེམས་ངོ་ལུ་འདི་བཟུམ་མའི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། དེ་ལས་ནཱ་ལྟདམོ་གཟིགས་མི་ཡོངས་ལུ་བུ་ང་རའི་ཁ་ཐུག་ལས་སྐུ་གཟུགས་བཟང་དང་བཅསཔ་ཕྱི་རུ་བདེ་ལེགས་ཟེར་ཞུ་ནི་སྦེ་ཨིན་ལགས། ཏེ་བུ་ང་རའི་ངོ་སྤྲོད་ཆུང་ཀུ་ཅིག་གནང་བ་ཅིན་ལགས། བུ་ངེའི་མིང་འདི་ངག་དབང་དངོས་གྲུབ་ཟེར་སླབ་ཨིན་ལགས། ཏེ་ང་ནོར་བུ་ཚེ་རིང་དང་སུན་དར་པྲ་དཱན་གཉིས་ཀྱི་བུ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་གཡུས་འབད་བ་ཅིན་བསམ་རྩེ་ཁྲོམ་ལགས། ཏེ་རྫོང་ཁག་འབད་བ་ཅིན་བསམ་རྩེ་ལས་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ང་སྤྱི་ལོ་2014ལུ་ལགས་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭ་ནང་ལས་Bachelors in Business Administration ལྟ་སྟེ་གི་སྦེ་མཐར་འཁྱོལ་ཅི་ལགས། དེ་ལས་བུ་ང་ལུ་ཉམས་མྱོང་ཅིག་མེད་རུང་ར་ལགས། ཏེ་མཐོ་རིམ་སློབ་གྲྭ་ལྟ་ཞིནམ་ལས་ལགས་སི་ཊར་ཧུཌ་ཀྱི་Graduate Management Associate Program ཨིན་པས་ན་ང་འབྲུག་རྒྱལ་ཁབ་ནང་ལས་མི་བརྒྱད་སེ་ལེཀཊ་འགྱོ་མི་ནང་ལས་གཅིག་ང་ཨིན་ལགས། ཏེ་ཨ་ནི་ནང་ལས་ང་ལ་མེ་རི་ཌི་ཡན་ཐིམ་ཕུག་ལུ་ལོ་གཅིག་གི་དོན་ལུ་ལཱ་འབད་དེ་ཨིན་ལགས། དེ་ཤུལ་མ་ང་ང་རའི་གཡུས་བསམ་རྩེ་ལུ་འགྱོ་སྟེ་གི་སྦེ་ཏེ་ཁྲོམ་སྡེ་གི་བཙག་འཐུ་ནང་བཅའ་མར་གཏོགས་ནི་འབད་དེ་ཨིན་ལགས། དེ་འབདཝ་ད་ཁྲོམ་སྡེ་གི་བཙག་འཐུ་འདི་ཕར་འགྱངས་འགྱོ་སྟེ་གི་སྦེ་ལགས། ཏེ་ང་ཚོང་འབད་དེ་ཨིན་ལགས། ཚོང་ཡང་བྷུ་ཊཱན་ལོ་ཊ་རི་གི་ཨེ་ཇེནཊ་ཅིག་ཨིན་ལགས། དེ་ཙམ་ཅིག་མ་གཏོགས་ཏེ་ང་བི་ཕ་མེམ་བར་ལགས། Bhutan India Friendship Association གི་མེམ་བར་ཅིག་ཨིན། དེ་ལས་Bhutan Kidney Foundation གི་ཡང་མེམ་བར་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་སོ། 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 བཀའ་དྲིན་ཆེ་ལགས། ད་ཅི་ད་མ་གཞི་གི་ཁྱོད་ཀྱི་ནང་ལུ་ཏེ་རེ་བ་དང་རེ་ཆེ་ཏེ་ལས་རིམ་འདི་ཚུ་ལེ་ཤ་ཅིག་ར་བརྩམས་ཡོད་པའི་གི་ཏེ་ད་ལྟོ་ལོ་རྒྱུས་འདི་མི་མང་ལུ་ཞུ་གནང་སྟེ་ཏེ་ཅི་ཏེ་ཁྱོད་རའི་ཁ་ཐུག་ལས་ཏེ་བསམ་རྩེ་གི་ཁྲོམ་སྡེ་འདི་ཏེ་ཆ་འཇོག་གྲུབ་ཡར་སོང་པ་ཅིན་ཏེ་ནང་ལུ་ཁྲོམ་དཔོན་གྱི་དེ་ལས་ཏེ་བཙག་འཐུ་ནང་ལུ་ཡང་ཏེ་གྲལ་ཁར་གཏོགས་ནི་ཨིན་ཟེར་ལགས། ད་འདི་ད་རེས་ཀྱི་ཐད་ཁར་འབདཝ་ད་ལུ་ད་ཁྲོམ་སྡེ་འདི་ད་ཕར་འགྱངས་འབདཝ་ད་ལུ་ད་དེ་སྦེ་ར་སྡོད་པ་མི་བཏུབ་པས་ཟེར། ད་རྒྱལ་ཡོངས་ཚོགས་སྡེ་ནང་ལུ་ད་དེ་སྦེ་འཛུལ་དགོ་ནི་མས་ཟེར་མི་འདི་ཁྱོད་ར་གིས་ར་ཐག་བཅད་བཅདཔ་སྨོ། ཡང་ན་ཁྲོམ་སྡེ་གི་མི་སེར་ཚུ་གིས་ཡང་ན་ཁྱོད་ར་གི་ཕམ་སྤུན་ཆ་ཚུ་གིས་ཨིན་ན་ཟེར་མི་ཅིག་ལགས། ལགས་སོ། བཀའ་དྲིན་ཆེ་ལགས། འདི་ད་ངའི་ཁ་ཐུག་ལས་སླབ་པ་ཅིན་ང་ར་རྐྱངམ་གཅིག་གིས་མེན་ལགས། ང་ར་བསམ་འཆར་ཡང་འདི་ལགས། དེ་འབདཝ་ད་ང་ར་ཁྲོམ་ནང་ལུ་ཡོད་མི་མི་འདི་ཚུ་གིས་ཡང་སླབ་སླབ་ཨིན་ལགས་ང་ལུ། ད་ཁྲོམ་སྡེ་གི་བཙག་འཐུ་འདི་ད་རེ་ཡར་སོང་སྟེ་ད་ག་ཅི་ལོ་རྒྱལ་ཡོངས་ཚོགས་སྡེ་གི་ནང་ཚར་གཅིག་ད་འཛུལ་བ་ཅིན་ལེགས་ཤོམ་འོང་ནི་མས་ཟེར། ཏེ་ང་དེ་སྦེ་འབད་ནི་དེ་གིས་ཏེ་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་ད་ལྟོ་འཐོན་མི་འདི་གཙོ་ར་དེ་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། ད་ཅི་ད་ཁྱོད་ད་མཐོ་རིམ་ཤེས་ཚད་མཐར་འཁྱོལ་ཏེ་གི་སྦེ་ཏེ་2014ཟེརཝ་ད་ལུ་ཏེ་གནམ་མེད་ས་མེད་ད་ལོ་གཉིས་གསུམ་ཅིག་ལས་བརྒལ་མ་འགྱོ་ཡ། ཨིན་ལགས། ཨ་ནི་གི་བར་ན་ལུ་ད་ཁྱོད་ར་གིས་ད་ལོག་ཅིག་ཁ་ལས་ཁྱོད་དཔེ་ཆ་འདི་ཚོང་ལཱ་གི་ནང་ལུ་ད་མ་ཕམ་དང་གཅིག་ཁར་ལུ་ཚོང་ལཱ་ཡང་ཏེ་འགོ་བཙུགས་ཏེ་གི་སྦེ་ཏེ་ཚོང་ལཱ་འབད་བའི་གི་མཐའ་མ་ལུ་ད་ཁྱོད་ཀྱིས་རྒྱལ་ཡོངས་ཚོགས་སྡེ་འདི་ནང་ལུ་ད་ཚོང་དང་འབྲེལ་བའི་གི་ཤེས་ཡོན་གྱི་ཐོག་ལས་འབད་དེ་རྒྱལ་ཡོངས་ཚོགས་སྡེ་འདི་ནང་ལུ་ག་དེ་སྦེ་ར་གྲོགས་རམ་དང་རྒྱབ་སྐྱོར་ཕུལ་ཚུགས་ནི་བཟུམ་སྦེ་གི་མནོ་བསམ་བཏང་སྟེ་གི་སྦེ་ད་ད་རེས་དང་འདོད་ཅན་གྱི་མི་ངོམ་སྦེ་ཐོན་ཐོནམ་སྨོ་ད་ལགས། ལགས་ལགས། ཏེ་ང་ཚོང་དང་སྦྲགས་ཀྱི་ད་བི་ཛི་ནེསི་ཨེཌ་མི་ནིས་ཊེ་ཤཱན་སླབ་རུང་ར་ལགས། ཏེ་ད་རྒྱལ་ཡོངས་ཚོགས་སྡེ་སླབ་མི་འདི་སྨོ་ལགས། ད་ང་བཅས་ལེ་ཇིས་ལེ་ཊིབ་བོ་ཌི་ལགས། ཨ་ནི་འབད་ནི་དེ་གིས་ད་ང་བཅས་ཨིན་ཅི་མིན་ཅི་ད་པོ་ལི་ཊི་ཀཱལ་སའེནསི་ད་ཨ་ནི་སླབ་པ་ཅིན་ཨིང་སྐད་ནང་སླབ་པ་ཅིན་པོ་ལི་ཊི་ཀཱལ་སའེནསི་ར་སླབ་དགོཔ་ཟེར་མིན་འདུག་པ་ལགས། ཏེ་ང་ར་གིས་ད་ང་ལུ་ལྕོགས་གྲུབ་ཡོད་ང་འབད་ཚུགས་ཟེར་མནོ་བའི་རེ་བ་ཡོད་པ་ཅིན་འདི་ག་ནི་ཡང་འབད་ཚུགས་ཟེར་སླབ་ནི་ཨིན་ལགས། ཏེ་ད་དཔེ་ཅིག་བཟུམ་ཅིག་སྦེ་བྱིན་པ་ཅིན་ལགས། ད་ང་བཅས་ད་མི་འདི་ཚུ་ག་ཅི་མནོཝ་མས་སླབ་པ་ཅིན་ད་ཁྱོད་སྐྱེས་ལོ་ཨེམ་ཅིག་མི་ལང་མས། ད་ད་ལྟོ་ལྕོགས་གྲུབ་ཨེམ་ཅིག་མིན་ནུག། ཏེ་ད་ལྟོ་མེན་པར་ལོག་ཤུལ་ལས་འབད་རུང་བཏུབ་པས་ཟེར་སླབ་མས་པ་ལགས། དེ་འབདཝ་ད་བུ་ང་རའི་བསམ་འཆར་འདི་ག་དེ་སྦེ་ཡོད་ཟེར་བ་ཅིན་ལགས། ཏེ་ད་ལོ་རྐྱངམ་ཅིག་མེན་མས་ལགས། ལོ་མངམ་ནི་འདི་གིས་ད་ཁོ་གིས་འབད་ཚུགསཔ་འདི་བཟུམ་འདི་རྩ་ལས་ར་མེན་པས་ཟེར་ཞུ་ནི་སྦེ་ལགས། ང་བཅས་ད་ན་གཞོན་འདི་ཚུ་གིས་ཡང་འབད་ཚུགས། ང་གིས་ཡང་འབད་ཚུགས། དེ་འབདཝ་ད་འདི་སླབ་པའི་ཐད་ཁར་ང་ར་ཨིན། ང་ར་དྲག་ཟེར་སླབ་སླབ་འདི་རྩ་ལས་ར་མེན་ཟེར་ཞུ་ནི་སྦེ་ལགས། ལགས། ལགས་སོ། བཀའ་དྲིན་ཆེ་ལགས། ད་ཅི་ད་ཁྱོད་མ་པ་ད་ ཁྱེད་ཀྱིས་འབད་བ་ཅིན་ཏེ་ཉམས་མྱོང་ཡོད་མི་དང་ཏེ་ལོ་ཚད་ཀྱིས་རྐྱངམ་ཅིག་གིས་འབད་ཚུགས་ཟེར་མི་འདི་བདེན་པ་མེད། ད་ན་གཞོན་ཚུ་གིས་ཡང་ཏེ་ལྕོགས་གྲུབ་ཡོད། ཨིན་ཏེ་ཡོད་དེ་གིས་ཁོང་གིས་ཡང་ཏེ་འདྲན་འདྲ་སྦེ་ར་འབད་ཚུགས་ཟེར་མི་འདི་ཏེ་མ་པ་གནམ་མེད་ས་མེད་སེམས་ཤུགས་ལེགས་ཤོམ་ཅིག་མས་ལགས། དེ་འབདཝ་ད་ལུ་དང་པ་དང་པ་ར་ཁྱེད་ཀྱིས་ཧ་གོ་དགོཔ་ད་ཁག་ཆེ་ཤོས་འདི་ག་ཅི་སྨོ་ཟེར་བ་ཅིན་རྒྱལ་ཡོངས་ཚོགས་སྡེ་གི་ཏེ་འགན་ཁུར་དང་འགན་འཁྲི་འདི་ག་ཅི་ཨིན་ན་ཟེར། ཏེ་འདི་ནང་ལུ་ཐད་རི་བ་རི་ཁྱེད་ཀྱིས་འདི་ནང་ཨིན་ཟེར་བ་ཅིན་འདི་ནང་གི་འགན་ཁུར་དང་འགན་འཁྲི་ཡང་ཤེས་དགོ་པས། འདི་ནང་ལུ་ཏེ་འདི་གི་བྱ་སྒོ་རིམ་པ་འདི་ཚུ་ཡང་ཤེས་དགོ་པས། འདི་ནང་ལུ་འཐུས་མི་ག་དེམ་ཅིག་ཡོད་ག་འདི་ཚུ་ཡང་ཤེས་དགོ་པས། འདི་ཚུ་ག་དེ་སྦེ་སྨོ། ཨིན་ལགས། ཨ་ནི་འདི་ད་ཅིག་འདི་སྨོ་ལགས། ང་བཅས་ད་ཡོན་ཏན་མེད་པ་འདི་ང་འཛོལ་འཛོལཝ་འདི་རྩ་ལས་ར་མེན་ཟེར་ཞུ་ནི་སྦེ་ཨིན་ལགས། ད་ང་གིས་ཤེས། ཏེ་ག་དེ་སྦེ་སྨོ་སླབ་པ་ཅིན་ང་རྫོང་ཁག་20ནང་ལས་ད་རྒྱལ་ཡོངས་ཚོགས་སྡེ་ནང་ལུ་རེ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 ་སྦེ་ཡོད་ལགས། དེ་འབདཝ་ད་ད་མི་དབང་མངའ་བདག་རིན་པོ་ཆེ་གི་ཀེན་ཌི་ཌེཊ་སྦེ་ལགས། ལགས། མི་ལྔ་ཡོད་ལགས། ཏེ་ཨེན་སི་སླབ་མི་འདི་ནེ་ཤ་ནཱལ་ཀའུན་སིལ་གྱིས་ག་ཅི་འབད་འོང་ཟེར་སླབ་པ་ཅིན་ལགས། ང་བཅས་ལེཇིས་ལེ་ཊིབ་བོ་ཌི་ལགས། ལོ་མེ་ཀརསི་ཟེར་སླབ་མས་པོ་ལགས། ད་ཨེམ་པིསི་འདི་ཚུ་གིས་ལགས། ནེ་ཤ་ནཱལ་ཨེ་སེམ་བི་ལི་ནང་ལས་འཐོན་མི་ད་ཁྲིམས་འདི་ཚུ་ལགས། ཨ་ནི་དབྱེ་ཞིབ་འབད་ད་ཏེ་རྒྱལ་ཁབ་ལུ་ཕན་ཐོགས་ནི་མས་ཟེར་བ་ཅིན་ཡང་བཏུབ་པས། ད་ཨ་ནི་གིས་རྒྱལ་ཁབ་ལུ་ཕན་ཐོགས་ནི་མས། ཏེ་ང་བཅས་ཀྱིས་སྨོ་ལགས། ད་ང་བསམ་ཚུལ་ལས་ཨིན། ཏེ་རོགས་སོ་སོ་འབད་རུང་ད་ཐིམ་ཕུག་འབད་རུང་འདྲ། ཧཱ་འབད་རུང་འདྲ། སྤུ་ན་ཁ་འབད་རུང་འདྲ། སྤ་རོ་འབད་རུང་འདྲ། ང་བཅས་ད་རང་གི་རྫོང་ཁག་རྐྱངམ་ཅིག་ལུ་མེན་པར་ལགས། ང་བཅས་རྒྱལ་ཁབ་ལུ་ལགས་ཕན་ཐོགས་མི་ཁྲིམས་འདི་བརྩམ་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་སྦེ་ཨིན་ལགས། ལགས། ད་ཅི་འདི་ད་ད་ལྟོ་ནཱ་གི་མི་མང་ལུ་ཞུ་དོ་བཟུམ་འབད་བ་ཅིན་རྒྱལ་ཡོངས་ཚོགས་སྡེ་གི་འགན་ཁུར་དང་འགན་འཁྲི་ངོ་མ་འདི་ཁྲིམས་བཟོ་དང་བསྐྱར་ཞིབ་ཨིན་ཟེར་དེ་སྦེ་མི་མང་ལུ་ཞུ་སྟེ། ཨ་ནི་འབདཝ་ད་ལུ་ད་ཁྲིམས་བཟོ་གི་བྱ་རིམ་གྱི་ནང་ལུ་ཏེ་དེ་ལས་བསྐྱར་ཞིབ་ཀྱི་ནང་ལུ་ཏེ་ཁྱེད་ལུ་ཏེ་ཉམས་མྱོང་དང་ཤེས་ཚད་ཚུ་ཏེ་ད་འདི་ཚུ་ཅིག་མེདཔ་འདྲཝ་ཅིག་འབད་བ་ཅིན་འདི་ནང་ལུ་ད་འཐུས་མི་གི་ཁ་ཐུག་ལས་སྦེ་རྒྱབ་སྐྱོར་འབད་ནི་ད་རྫོང་ཁག་རྐྱངམ་ཅིག་མེན་ལོ། ཏེ་རྒྱལ་ཁམས་ལུ་ཏེ་ཕྱག་ཕྱིད་ཞུ་ནི་གི་ཨིན་ཟེརཝ་ད་ལུ་འདི་ཁྱེད་ཀྱིས་ཏེ་ཁ་དང་ལགཔ་ད་འཐེན་ཚུགས་ག་ཟེར་མི་ཅིག་དེ་ལགས། ངེའི་ཁ་ཐུག་ལས་འབད་བ་ཅིན་ང་གིས་ད་མནོ་མི་འབད་བ་ཅིན་ད་ང་གིས་འབད་ཚུགས་ཟེར་མནོཝ་མས་ལགས། དེ་འབད་ནི་འདི་གིས་ད་ང་རྐྱངམ་ཅིག་མེན་པར་ད་ང་རའི་ཁྲོམ་ནང་ལུ་ཡོད་མི་མི་འདི་ཚུ་གིས་ཡང་མནོཝ་མས་ལགས། ཁྱེད་ཀྱིས་འབད་ཚུགས་ནི་མས། ཚར་གཅིག་ད་ཊ་རའི་འབད་བ་ཅིན་དྲག་ནི་མས་ཟེར་མནོ་ནི་འདི་གིས་ར་ང་ད་ལྟོ་མི་འདི་ཚུ་གི་གདོང་ཁར་འཐོན་ཏེ་མི་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ད་ལྟོ་ཁྱེད་ཀྱིས་འབད་བ་ཅིན་ད་ད་རེས་ཁྱེད་ར་གིས་ན་གཞོན་ཅིག་འབདཝ་ད་ལུ་ང་བཅས་ར་གི་འབྲུག་རྒྱལ་ཁབ་ནང་འབད་རུང་འདྲ་ཏེ་ད་རེས་ཁྱེད་ཀྱིས་རྒྱལ་ཡོངས་ག་དེམ་ཅིག་སྦེ་བསམ་རྩེ་གི་ཁྲོམ་འདི་ནང་ལས་བསམ་རྩེ་རྫོང་ཁག་ནང་ལས་སྦེ་ཏེ་ཁྱེད་བཙག་འཐུ་གྲུབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་རྒྱལ་ཡོངས་ཚོགས་སྡེ་ནང་ལུ་དེ་ནང་ལུ་འཐུས་མི་སྦེ་འོང་སྟེ་གིས་སྦེ་ཁྲིམས་འབད་བ་ཅིན་ཡང་ཧེ་མ་གི་ཁྲིམས་ག་བཟུམ་འདི་ལེགས་བཅོས་དང་འཕྲི་སྣོན་དག་བཅོས་ཚུ་འབད་དགོཔ་འདུག་ག། དེ་མེན་ཁྲིམས་གསརཔ་ག་བཟུམ་ཅིག་བརྩམ་དགོཔ་འདུག་ག་ཟེར་མི་ཅིག། ལགས། ད་ཁྲིམས་འདི་ཧེ་མ་ལས་ར་ད་བརྩམས་བརྩམས་ཁྲིམས་འདི་ད་ཧེ་མ་ལས་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ད་ང་བཅས་དབྱེ་ཞིབ་འབད། ཏེ་ད་ངེའི་ཁ་ཐུག་ལས་འབད་བ་ཅིན་ད་གཅིག་འདི་སྒོ་ནོར་གྱི་ལགས། ད་ཨེག་རི་ཀལ་ཅར་ནང་འདི་གཅིག་འབད་དགོཔ་ཅིག་འདུག་ལགས། འདི་ག་ཅི་སྦེ་སླབ་པ་ཅིན་ད་ང་བཅས་ཀྱི་ད་མར་འབད་རུང་ད་ང་བཅས་ཀྱི་བསམ་རྩེ་ནང་འདི་སྨོ་ལགས། ཀེཤ་ཀོརོཔ་ཟེར་སླབ་པ་ཅིན་ཨ་ལའི་ཅི་དང་ཚལ་ལུ་ལགས། ཏེ་གཅིག་འདི་ང་བཅས་བསམ་རྩེ་ནང་ད་ཨ་ལའི་ཅི་གི་གོང་འདི་ལགས། གནམ་མེད་ས་མེད་རེ་ཅིག་སྐབས་ཡར་ར་འགྱོ། རེ་ཅིག་སྐབས་མར་འགྱོ་སྟེ་ཏེ་མར་ལས་མར་ར་འགྱོ། ཏེ་ཨ་ནཱ་གཅིག་འདི་འབད་དགོཔ་འདུག་ལགས། ཏེ་ཨ་ནི་འབདཝ་ད་ང་བཅས་ད་ལྟོ་འདི་བསམ་རྩེ་གི་གནས་སྟངས་བལྟ་བ་ཅིན་ལགས། ད་རྒྱ་གར་འདི་ཚུ་རྒྱ་གར་རྒྱལ་ཁབ་ནང་ལས་མི་འདི་ཚུ་འོང་སྟེ་ཨ་ལའི་ཅི་འདི་འབག། ཏེ་ང་གིས་བལྟཝ་ད་འདི་ཏེ་རེ་ཝེ་ནིའུ་གོ་ཝར་མེནཊ་རེ་ཝེ་ནིའུ་དང་མི་འདི་ཚུ་གི་རེ་ཝེ་ནིའུ་ཡང་ཕྱི་ཁར་འགྱོཝ་མས་ཟེར་མནོཝ་མས་ལགས། ཏེ་ཨ་ནི་གཅིག་འདི་འབད་དགོཔ་ཅིག་འདུག་ཟེར་ཞུ་ནི་སྦེ་ཨིན་ལགས། ལགས། དེ་འབདཝ་ད་ལུ་རྒྱལ་ཡོངས་ཚོགས་སྡེ་ལུ་འདི་དབང་ཚད་ཅིག་ཡོད་ག་ལགས་ད་འདི། ཏེ་ད་ཨ་ནི་འདི་ལགས་ང་བཅས་ཀྱིས་ད་རབ་རུབ་སྦེ་ལགས་ང་བཅས་ཀྱིས་ད་ཨའི་ཌི་ཡཱས་འདི་ཚུ་གཅིག་གིས་གཅིག་ལུ་བྱིན་ལགས། ཏེ་ནེ་ཤ་ནཱལ་ཀའུན་སིལ་གྱི་དང་ནེ་ཤ་ནཱལ་ཨེ་སེམ་བི་ལི་གཅིག་ཁར་ཚར་གཅིག་ཨ་ནི་སྡོད་དེ་གིས་སྦེ་ཏེ་ཨ་ནི་ལེགས་ཤོམ་བཟོ་ནི་ལགས། ང་བཅས་ཀྱིས་ད་ཨིང་སྐད་ནང་ཞུ་བ་ཅིན་we protect our own citizens ལགས། ཨ་ནི་གཅིག་འདི་འབད་དགོཔ་ཅིག་འདུག་ལགས། ང་བཅས་ཀྱིས་ངེའི་ཁ་ཐུག་ལས་འབད་བ་ཅིན་ལགས། ཏེ་ཨ་ནི་འབདཝ་ད་ཅིག་ང་ད་ལྟོ་ཞུ་མི་འདི་ད་འབད་བ་ཅིན་བསམ་རྩེ་ཟེར་མེན་པས། ཏེ་ང་བཅས་ཀྱི་ལྷོ་ཕྱོགས་རྫོང་ཁག་ཚུ་ནང་མང་ཤོས་ཅིག་ཏེ་དངུལ་ཐོག་གི་ཏེ་ལོ་ཐོག་ཚུ་ལུ་གཙོ་བཏོན་སྦེ་འབདཝ་ད་ལུ་ད་ལྟོ་ཁྱེད་ཀྱི་བསམ་རྩེ་ནང་ལུ་ཡང་དངུལ་ཐོག་གི་ལོ་ཐོག་དེ་བཟུམ་མའི་གི་དམིགས་བསལ་དུ་ཨ་ལན་ཇི་གི་གོང་ཚད་མར་ཕབ་འགྱོ་གི། དེ་དེ་སྦེ་གི་ད་སྤྱི་ཚོགས་གཉིས་གཉིས་རེ་འགྱོ་དོ་མས། དེ་སྦེ་གི་རྒྱལ་ཡོངས་ཚོགས་སྡེ་གི་འཐུས་མི་འདི་ཚུ་གིས་གཞུང་ལུ་ཞུ་བ་འབད་ས་ནང་གི་མཇལ་ག། ཡང་ཁོང་འདི་ཚུ་གིས་ཞུ་བ་ར་མ་འབད་དེ་ལས་སྣང་དག་མེད་པར་བཞག་དོ་བཟུམ་སྦེ་ཨིན་ན། དེ་ཚུ་ཡང་མནོ་བསམ་བཏང་དགོཔ་འདུག། འདི་ག་དེ་སྦེ་སྨོ། ཨིན་ལགས། ཨ་ནི་འདི་བདེན་ལགས། དེ་འབདཝ་ད་ཁོང་ཚུ་གིས་འབད་འབདཝ་ད་ལྟོ་ཚུན་ཚོད་མ་འབད་ཟེར་སླབ་མི་འདི་མེན་ལགས། དེ་འབདཝ་ད་ང་བཅས་འདི་ལས་དྲགཔ་ཅིག་འབད་དགོ་པས་ཟེར་སླབ་མི་འདི་གཙོ་བོ་ར་ང་གིས་ད་ལྟོ་སླབ་མི་འདི་ཨ་འདི་ཨིན་ལགས། འདི་ལས་དྲགཔ་ཅིག་འབད། ཡང་ན་ང་ད་འདི་ལས་དྲགཔ་ཅིག་འབད་སླབ་པ་ཅིན་ད་ཧེ་མ་ཧེ་མའི་འདི་ཚུ་གིས་ག་ནི་ཡང་མ་འབད་ཟེར་སླབ་སླབ་འདི་རྩ་ལས་རྩ་དང་སྤུ་ལས་ར་མེན་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ང་བཅས་འདི་དྲགཔ་ཅིག་འབད་དེ་མི་སེར་ལུ་ཕན་ཐོགས་མི་གི་ལཱ་ཅིག་འབད་དགོ་པས་ཟེར་སླབ་སླབ་ཨིན་ལགས། ལགས་སོ། ལགས་སོ། བཀའ་དྲིན་ཆེ་ལགས། ད་ཅི་ད་ཁྱོད་རའི་ཁ་ཐུག་ལས་ད་རེས་ཁྱོད་ར་ན་གཞོན་ཅིག་སྦེ་ད་མཐོ་རིམ་ཤེས་ཚད་ཡང་མཇུག་བསྡུ་སྟེ་གི་སྦེ་ལོ་གཉིས་གསུམ་དེ་ཅིག་མ་འགྱོ་བས། ཨ་ནི་འབདཝ་ད་ལུ་ང་བཅས་ར་རྒྱལ་ཁབ་ནང་ལུ་ ཁྱེད་ཀྱི་སེམས་ཁ་ལས་འབད་བ་ཅིན་དཀའ་ངལ་སྦོམ་ཤོས་ཅིག་ག་ཅི་མཐོངམ་མས་ལགས། ད་ངེའི་སེམས་ཁ་ནང་ལས་འབད་བ་ཅིན་ད་ལྟོ་འདི་ཨན་ཨེམ་པོལོའི་མེནཊ་གི་འདུག་ལགས། ཏེ་གཅིག་འདི་ཨན་ཨེམ་པོལོའི་མེནཊ་སླབ་ད་ད་ལཱ་རྩ་དང་སྤུ་ལས་ར་མིན་ནུག་ཟེར་མི་འདི་མེན་མས་ལགས། ང་བཅས་ཀྱིས་ད་ཨིང་སྐད་ནང་ཞུ་བ་ཅིན་ཏེ་ dignity of work and dignity of labour འདི་མིན་ནུག་པ་ལགས། ཏེ་ང་བཅས་ཀྱིས་ད་ང་བཅས་རའི་རྒྱལ་ཁབ་ནང་འདི་ཨ་ནི་ལཱ་འབདཝ་ད་ངོ་ཚ་འདི་བཟུམ་མའི་དཀའ་ངལ་འདི་གནམ་མེད་ས་མེད་འདུག་ལགས། ཨ་ནི་འབད་ནི་འདི་གིས་ང་བཅས་ད་མི་ག་འབད་རུང་ལགས་ལཱ་འདི་ཆུང་ཀུ་མས་ཆུང་ཀུ་ཨིན་མས་སྦོམ་ཨིན་མས་འདི་རྩ་དང་སྤུ་ལས་ར་མ་མནོ་བར་ལགས། ལཱ་འདི་ལཱ་མས། ང་བཅས་ཀྱིས་ད་འདི་ག་ཅི་འབད་རུང་སྨོ་ཤིག་ལགས། ང་བཅས་ཀྱིས་རྩ་བ་གསུམ་ལུ་ཕྱག་ཕྱི་ཞུ་ནི་ཨིན་ཟེར་ཁས་བླངས་ཅིག་འབད་དགོ་པས་ལགས། ལགས། ད་ཨ་ནི་འབདཝ་ད་ལུ་ཏེ་མ་པ་ཁྱེད་ཀྱིས་ད་ལྟོ་མི་མང་ལུ་ཞུ་བཟུམ་འབད་བ་ཅིན་ཏེ་མ་གཞི་གི་རྒྱལ་ཁབ་ནང་ལཱ་གཡོག་མེདཔ་འདི་མེན་པས་ཟེར། དེ་འབདཝ་ད་ལུ་ཏེ་ལཱ་གི་གནས་སྟངས་དང་གནས་ཚད་དང་འཁྲིལ་ཏེ་གིས་འབདཝ་ད་ལུ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་ཨ་ཙི་ཙི་ཉེ་རིང་ཕྱེ་ནི་གི་ནང་ལུ་ཏེ་ཤུགས་འཐེན་འབདཝ་ད་ལུ་ཏེ་ཨ་ཙི་གི་སྟབས་མ་བདེཝ་ཐོན་མས་ཟེར་མས་པ་ལགས། དེ་ན་གཞོན་ཚུ་གི་དཀའ་ངལ་སྨོ་གཞུང་གི་ཁ་ཐུག་ལས་དཀའ་ངལ་སྨོ་ཕམ་ཚུ་གི་དཀའ་ངལ་སྨོ་ད་དེ་ཁྱེད་ཀྱིས་ག་དེ་སྦེ་སེལ་ནི་ཏེ། གཅིག་འདི་ལགས་ང་བཅས་ཀྱིས་ད་གཙོ་བོ་ར་ག་ཅི་འབད་དགོཔ་འདུག་སླབ་པ་ཅིན་ཨེ་ཇུ་ཀེཊ་ཅིག་འབད་དགོཔ་འདུག་ལགས། ང་བཅས་ཀྱིས་ད་ན་གཞོན་འབད་རུང་ག་འབད་རུང་ཕམ་འབད་རུང་སྨོ་ལགས་ཨེ་ཇུ་ཀེཊ་ཅིག་འབད་དགོཔ་འདུག་ལགས། ད་ཁོང་ཚུ་ལུ་སླབ་སྨོ་ལགས། ལཱ་འདི་ཆུང་ཀུ་དང་སྦོམ་འདི་རྩ་དང་སྤུ་ལས་མེད། ད་ང་མཐོ་རིམ་སློབ་གྲྭ་མཐར་ཕྱིན་ད་ང་ལུ་ལཱ་འདི་ད་ blue collar job, white collar job ཨ་ནི་བཟུམ་འདི་ད་ཌིཕ་རེནསི་མ་འབད་བར་ལགས། ང་བཅས་ཀྱིས་ད་ལཱ་འདི་ལཱ་ར་མས། ད་ཨ་ནི་བཟུམ་སྦེ་ད་ཤེས་རིག་འདི་ཚུ་ཨ་ཙི་རེ་བྱིན་དགོཔ་ཅིག་འདུག་ལགས། ད་འདི་ཁྱེད་ཀྱིས་ད་ག་དེམ་ཅིག་སྦེ་རྒྱལ་ཡོངས་ཚོགས་སྡེ་འདི་ནང་གི་འཐུས་མི་ཅིག་སྦེ་ཕྱག་ཞུ་འབད་བ་ཅིན་འདི་ནང་ལུ་ཁྱེད་ཀྱི་འཆར་གཞི་དང་སྲིད་བྱུས་ལས་རིམ་འདི་ཚུ་ག་དེ་སྦེ་ར་བསྒྱུར་བཅོས་འབད་ནི་དེ་ལགས། ད་དཔེ་འབད་བ་ཅིན་ཁྱེད་དང་ང་ཨིན་མས། ད་ང་བཅས་གཉིས་ཆ་ར་མཐོ་རིམ་ཤེས་ཚད་གཅིག་ཁར་ལུ་འགྱོ་དོ་ནུག། དེ་འབདཝ་ད་ལུ་ཁྱེད་ཡར་ཏེ་ཞི་གཡོག་ནང་འབད་རུང་འདྲ་ལས་འཛིན་ཚུ་ནང་འབད་རུང་ཏེ་རྐང་ཁྲི་དང་ཊེ་བཱལ་བཀལ་ཏེ་གིས་གློག་རིག་ནང་ལུ་ཅིག་ལཱ་འབད། ང་ལོགས་ཅིག་ཁ་ལས་ཏེ་མི་གིས་གནམ་མེད་ས་མེད་ཅིག་གི་ཞབས་མེད་པའི་གི་ལཱ་ནང་འབད་བ་ཅིན་འདི་ཨ་ཙི་འདྲ་མཉམ་མཐོངམ་མས་ག་ཏེ་ཁྱེད་ཀྱིས། འདི་ཨིན་མས་ལགས། དེ་འབདཝ་ད་གཅིག་འདི་སྨོ་ལགས་ང་བཅས་ཀྱིས་ད་གོང་ལུ་ཞུ་དོ་བཟུམ་སྦེ་ལགས། ང་བཅས་ཀྱིས་ད་ལཱ་འདི་ག་ཅི་འབད་རུང་སྨོ་ལགས་རང་གི་གཙོ་བོ་ར་རང་གི་སེམས་ཨིན་མས་ལགས། རང་གི་སེམས་ཀྱིས་ཡ་བཏུབ་པས་ང་གིས་ཨ་ནི་ལཱ་འདི་བཏུབ་པས་ང་འབད་ནི་ཨིན་ཟེར་བའི་འཆར་གཞི་ཡོད་པ་ཅིན་འདི་ལཱ་ཆུང་ཀུ་ཨིན་རུང་འདྲ་སྦོམ་ཨིན་རུང་འདྲ་ང་བཅས་ཀྱིས་འདི་ནང་ལུ་གནམ་མེད་ས་མེད་པྲོསི་པར་ཅིག་འགྱོ་ནི་མས་པ་ལགས། དེ་འབདཝ་ད་ང་བཅས་ཀྱིས་ད་བཏུབ་པས་ད་ལཱ་མིན་ནུག་ད་ལྟོ་ང་ཨ་ནི་ལཱ་འདི་འབད་བྱིན་གེ། ད་ལཱ་ཆུང་ཀུ་མས་དེ་འབདཝ་ད་ང་འབད་གེ་ཟེར་རྐྱངམ་ཅིག་མནོ་བ་ཅིན་འདི་ང་བཅས་མི་ག་འབད་རུང་ག་ཏེ་མི་ལྷོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབད་ནི་འདི་གིས་ད་ཅི་ཞུ་དོ་བཟུམ་སྦེ་ཨིན་ལགས། ང་བཅས་ཀྱིས་ཨེ་ཇུ་ཀེཊ་འདི་འབད་དགོཔ་འདི་གནམ་མེད་ས་མེད་གལ་ཆེ་ལགས། ཨ་ནི་འབད་ནི་འདི་གིས་ད་རོགས་རྒྱལ་ཁབ་ལས་ཕར་མ་འགྱོ་སྨོ་ལགས། རང་གི་རྒྱལ་ཁབ་ནང་ར་ར་ཕྱག་ཕྱི་ཞུ། ང་བཅས་ད་རྩ་བ་གསུམ་ལུ་ཕྱག་ཕྱི་ཞུ་སྟེ་སྡོད་པ་ཅིན་འདི་ཕན་ཐོགས་ནི་མས་ལགས། ག་དེ་འབད་རུང་ལགས། དེ་འབདཝ་ད་ལུ་ཅིག་ལགས་ད་རེས་ནཱ་ཁྱེད་ན་གཞོན་ཅིག་འབད་ནི་འདི་གིས་དུམ་གྲ་ཅིག་ན་གཞོན་གྱི་ལས་འོག་ཏུ་འགྱོ་གི་ནང་ལུ་ཨ་ཙི་ཙི་གཙོ་བོ་ད་མ་ཅིག་ལགས། འདི་ང་བཅས་ར་གི་འབྲུག་རྒྱལ་ཁབ་འདི་ནང་ལུ་2008་དམངས་གཙོ་གི་གཞུང་གཞི་བཙུགས་མ་འབད་བའི་ཧེ་མ་ལས་ར་ཏེ་འདི་ད་བུ་ལུ་ཀོ་ལར་དང་ཝའིཊ་ཀོ་ལར་འདི་ནང་ལུ་ཏེ་སྟབས་བདེ་མ་བདེཝ་ཧེ་མ་ལས་ཐོན་ཏེ་ར་ཡོདཔ་འདི་ཁྱེད་ར་གིས་ཤེས། དེ་ལས་ཚུར་གཞུང་གི་ཁ་ཐུག་ལས་མཛད་དང་མཛད་བཞིན་དུ་འདུག། ལཱ་གཡོག་ལྷན་ཁག་ཁ་ཐུག་ལས་དམིགས་བསལ་དུ་མཛད་དང་མཛད་བཞིན་དུ་འདུག། ད་འདི་ནང་ལུ་ཏེ་ཨེ་ཇུ་ཀེཊ་ཟེར་ཏེ་ཁོང་ལུ་ཏེ་ཤེས་ཡོན་སྤེལ་ནི་དང་བརྡ་སྤྲོད་བྱིན་ནི་ཟེར་བ་ཅིག་གིས་དཀའ་ངལ་སེལ་ཚུགས་ག་ཏེ། དེ་ལུ་ཁྱེད་ཀྱིས་ལྡོག་ཏོ་རེ་ཅིག་སྲིད་བྱུས་ཅིག་ལམ་ལུགས་ཅིག་ག་དེ་སྦེ་བརྩམ་ནི་ན་ཨ་ནི་ཅིག་ག་དེ་སྦེ་ཡོད་ག་ལགས། ང་བཅས་ད་ཨེ་ཇུ་ཀེཊ་རྐྱངམ་ཅིག་འབདཝ་ད་མི་བཏུབ་པས་པ་ལགས། ཏེ་ང་བཅས་ཨེ་ཇུ་ཀེཊ་འབད་སྨོ་ལགས། ཏེ་ག་ཅི་འབད་རུང་ལགས་ལཱ་འདི་ཆུང་ཀུ་ལས་འགོ་བཙུགས་དགོ་ལགས། ཏེ་ད་ལྟོ་ང་བཅས་ཀྱིས་ད་ད་ལྟོ་ད་དཔེ་ཅིག་བྱིན་པ་ཅིན་ལགས། ད་ལྟོ་བརྒྱ་ཆ་ལས་ད་10་རྐྱངམ་ཅིག་གིས་ཤེས་པས་ལགས། ད་ལཱ་འདི་ད་ག་དེ་འབད་རུང་ད་ལཱ་ར་ཨིན་པས་ཟེར། ཏེ་དེ་འབདཝ་ད་ང་བཅས་ཀྱིས་ད་ད་ལས་ཕར་ཏེ་མི་འདི་ཚུ་ལུ་ཨེ་ཇུ་ཀེཊ་ཅིག་འབད། ཏེ་ན་གཞོན་འདི་ཚུ་ལུ་ཨེ་ཇུ་ཀེཊ་ཅིག་འབད། འབདཝ་ད་ད་ནངས་པ་གི་ཐད་ཁར་ལྷོདཔ་ད་ད་བརྒྱ་ཆ་ལས་30་ར་འགྱོ་རུང་འདི་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ཨ་ནི་འབད་བ་ཅིན་དཔེ་ཁྱེད་ལུ་ཅིག་བཞག་གེ་ལགས། ལགས། ཏེ་ཁྱེད་ན་གཞོན་ཅིག་ཨིན་མས། ཏེ་ན་གཞོན་ཅིག་ཨིན་ཏེ་ར་འབད་རུང་ཁྱེད་ཀྱིས་ཏེ་ཁྱེད་ར་གི་ཆེད་ཚན་དང་རིགས་བསྒྲེས་ཏེ་གིས་སྦེ་ཏེ་ད་རེས་ཚོང་ལཱ་ཅིག་འབད་དེ་འབདཝ་ད་ལུ་ཏེ་ཚོང་ལཱ་ལས་བརྟེན་ཏེ་གིས་སྦེ་ཁྱེད་ཀྱིས་ནི་ན་གཞོན་ཚུ་ལུ་ལཱ་གཡོག་སྤྲོད་ཚུགས་ནི་མས། ཏེ་རྒྱལ་ཁབ་འོང་འབབ་ལུ་ཕན་ཐོགས། ག་ཅི་སྦེ་ཁྱེད་ཚོང་ལཱ་ནང་ལུ་ཤུགས་མ་བཏོན་པར་ད་རེས་ཀྱི་དང་འདོད་ཅན་གྱི་འདེམས་ངོ་སྦེ་ཐོནམ་སྨོ་ད་ལགས་མི་ངོམ་སྦེ་ལགས། ལགས། ཨ་ནི་འདི་སྨོ་ལགས་རང་རང་སོ་སོ་གི་མནོ་བསམ་ཨིན་ལགས། ཏེ་ང་གིས་ག་དེ་སྦེ་མནོ་ཅི་ཟེར་བ་ཅིན་ལགས། ཏེ་རང་ཚོང་འབད་བ་ཅིན་སྨོ་ལགས། ཏེ་ཚོང་ནང་ལས་ཐོན་མི་པོརོ་ཕིཊ་འདི་གིས་ང་ལུ་ཕན་ཐོགས་ལགས། ཏེ་ང་གིས་བྱིན་མི་ལཱ་འདི་ཚུ་གིས་མི་ད་ང་གི་ཚོང་ཡང་གནམ་མེད་ས་མེད་སྦོམ་ཅིག་འདི་མེན་ལགས། ཏེ་མི་10་མངམ་ལས་མངམ་20་ལུ་ཕན་ཐོགས་ལགས། དེ་འབདཝ་ད་ང་རྒྱལ་ཡོངས་ཚོགས་སྡེ་ནང་སྡོད་དེ་ང་བཅས་རྒྱལ་ཁབ་ཀྱི་དོན་ལུ་ད་ཕན་ཐོགས་ཚུགས་པ་ཅིན་ང་གིས་དེ་ལས་མངམ་སྦེ་ཕན་ཐོགས་ནི་མས་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་ནི་འདི་གིས་ང་རྒྱལ་ཡོངས་ཚོགས་སྡེ་ནང་ད་ལྟོ་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་ཐོན་མི་འདི་འདི་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་ཨ་ཙི་ཙི་མངམ་སྦེ་ཕན་ཐོགས་ནི་མས་ཟེརཝ་ད་ལུ་གནས་སྟངས་ག་ཅི་ལུ་བལྟ་སྟེ་ཨིན་ན་ལགས། ཡང་རྒྱལ་ཡོངས་ཚོགས་སྡེ་ནང་ལུ་ཁས་བླངས་འབད་ནི་གི་ཟེར་འདི་མེན། ཏེ་འདི་ནང་ལུ་ཏེ་སྲིད་ཚོགས་དང་བཟུམ་སྦེ་ཁས་བླངས་འབད་ནི་མེན། རྡོག་རྡོག་རིལ་རིལ་སྦེ་ཏེ་ཡར་གོང་འཕེལ་གྱི་ལཱ་ནང་ལུ་ཏེ་འབྲེལ་གཏོགས་འབད་ནི་མེན། ག་དེ་སྦེ་ཕན་ཐོགས་ཚུགས་ནི་མས་ལགས། ལགས་ལགས། འདི་འདི་སྨོ་ལགས་ད་ ག་དེ་སྨོ་ཟེར་བ་ཅིན་ད་རྒྱལ་ཡོངས་ཚོགས་སྡེ་ནང་ཚར་ཅིག་འོང་སྨོ་ལགས། ད་ང་བཅས་ཀྱིས་ད་དཔེ་ཅིག་བྱིན་པ་ཅིན་ལགས། ད་བསམ་རྩེ་ནང་ལུ་ད་ཨེམ་པི་ཀེན་ཌི་ཌེཊ་བཞི་ཡོད་ལགས། ཏེ་ཁོང་ཚུ་གིས་སྨོ་ལགས་ད་ཨེམ་པི་ཀེན་ཌི་ཌེཊ་འདི་ཚུ་གིས་ད་ནེ་ཤ་ནཱལ་ཨེ་སེམ་བི་ལི་ནང་འགྱོ། ཏེ་ཁོང་ཚུ་གིས་བིལ་ཅིག་བཟོ་འོང་ལགས། ཏེ་བིལ་འདི་ནེ་ཤ་ནཱལ་ཀའུན་སིལ་ལུ་འོང་སྟེ་གིས་སྦེ་ད་བིལ་འདི་ཨིན་མས། ད་ཨ་ནི་བིལ་འདི་གིས་ད་ང་བཅས་རྒྱལ་ཁབ་ལུ་ཕན་ཐོགས་ནི་མས། ད་སྤྱིར་བཏང་སྦེ་ད་ང་བཅས་རྒྱལ་ཁབ་ལུ་ར་ཕན་ཐོགས་པ་ཅིན་འདི་ད་ང་བཅས་ང་མི་10ལས་མེན་པར་ད་རྒྱལ་ཁབ་ལུ་ཕན་ཐོགས་པ་ཅིན་ཨ་ཙི་མངམ་སྦེ་ཕན་ཐོགས་ནི་མས་ཟེར་མནོ་ནི་འདི་གིས་ང་བཙག་འཐུ་ནང་བཅའ་མར་གཏོགས་དགོ་པའི་གནད་དོན་གཙོ་བོ་ར་འདི་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། ད་ཅི་ཕྲང་སྟེ་ར་ཞུ་གེ། ད་ང་བཅས་མི་སེར་ཡང་ཏེ་གནམ་མེད་ས་མེད་གནམ་ནང་ནུག། ད་ག་ར་ཁོ་གིས་ཤེས་ཤེས་སྦེ་ཏེ་བཙག་འཐུ་གི་རིམ་པ་གཉིས་དེ་ར་མཇུག་བསྡུ་འབདཝ་ད་ལུ་མང་ཤོས་ཀྱིས་ག་ཅི་སླབ་སྨོ་ཟེར་བ་ཅིན་ད་རེས་ནངས་པ་ང་བཅས་ར་གི་རྫོང་ཁག་རེ་ནང་ལུ་ར་ཏེ་དང་འདོད་ཅན་གྱི་མི་ངོམ་ལེ་ཤ་ཐོན་འབདཝ་ད་ལུ་ག་ར་གི་མནོ་བསམ་འདི་རེ་བ་རེ་ཆེ་འདི་ག་ཅི་སྨོ་ཟེར་བ་ཅིན་ཐོབ་གོ་ས་ཟེར། ཐོབ་རིམ་པ་འདི་ཚུ་ལུ་བལྟ་སྟེ་གིས་མེན་ན་ཟེར། ད་ཏེ་ཁྱེད་ཁ་ཐུག་ལས་ཐད་རི་བ་རི་འབད་བ་ཅིན་ད་ད་རེས་ཐོབ་ལམ་ཡང་ལེགས་ཤོམ་འདུག། པ་ད་ད་སྐབས་ནས་ཐོབ་ཟེར་འདི་མེན་ན་ལགས། འདི་རྩ་དང་སྤུ་ལས་ར་མེན་ཟེར་ཞུ་ནི་སྦེ་ཨིན་ལགས། འདི་ག་ཅི་སྨོ་ཟེར་བ་ཅིན་ལགས། རང་གིས་ད་མི་སེར་ནང་ཏི་རུ་གོ་ས་འདི་ཚུ་རྐྱངམ་ཅིག་བལྟ་སྟེ་གིས་མི་བཏུབ་པས་ལགས། འདི་ག་ཅི་སྨོ་ཟེར་བ་ཅིན་ད་ནངས་པ་གི་འདི་ཁར་ད་ང་བཅས་ཚར་གཅིག་བཀོད་པ་ཅིན་ཚར་འགྱོ་ར་འགྱོ་དགོ་པས་ལགས། ཏེ་ནངས་པ་ང་གིས་ཏི་རུ་རྐྱངམ་ཅིག་མངམ་སྦེ་བཞག། ཏེ་ནངས་པ་མི་འདི་ཚུ་ལུ་ཕན་ཐོགས་ནི་གི་ལཱ་འདི་ག་ནི་ཡང་མ་འབད་བ་ཅིན་འདི་ཏེ་ཏི་རུ་གི་ཐད་ཁར་ཡོདཔ་ད་འདི་མི་འདི་ཚུ་གིས་ད་མངམ་ལས་མངམ་ཟླཝ་གཅིག་ཟླཝ་གཉིས་ཟླཝ་གསུམ་ལོ་ལོ་འོང་ལགས། དེ་འབདཝ་ད་ད་ང་བཙག་འཐུ་ནང་བཅའ་མར་གཏོགས་ཏེ་མི་མང་གི་དོན་ལུ་ད་ང་གིས་ལཱ་ཅིག་འབད་བ་ཅིན་ད་ཏེ་ལོག་ཤུལ་ལས་ཡང་མི་འདི་ཚུ་གིས་མནོ་བསམ་བཏང་ལགས། བུ་ཁོ་གིས་འབད་ཡི་མས། ཅིག་འབད་ཡི། ཁོ་ཨིན་མས། ཁོ་དྲག་ཅི་ཟེར་མནོ་ནི་འདི་གིས་ང་བཙག་འཐུ་ནང་བཅའ་མར་གཏོགས་དགོ་པའི་གི་གནད་དོན་གཙོ་བོ་འདི་ཨ་ནི་ཨིན་ལགས། ཅིག་འདི་ཁྱེད་ཀྱི་ཁ་ཐུག་ལས་མ་པ་ཉམས་མྱོང་དང་ཤེས་ཡོན་ཅིག་གིས་འགྱོ་མི་བཏུབ། ཏེ་ག་ར་དཔེ་སྟོན་དགོ་ཟེར་ཏེ་དཔེ་སྟོན་འདི་གིས་སྦེ་ཏེ་ནམ་ཅིག་གི་ཚེ་ད་ང་བཅས་ར་ན་གཞོན་ཚུ་གིས་ཡང་ཏེ་འདི་བཟུམ་འབད་ཚུགས་པས་ཟེར་བའི་གི་ན་གཞོན་ཚུ་ལུ་དཔེ་སྟོན་འདི་བཟུམ་ཅིག་ཨིན་ན་ཁྱེད་འབད་བ་ཅིན། ཨིན་ལགས། ད་ག་ཅི་ལོ་ཅིག་སྨོ་ལགས། ད་རེས་སྐབས་ཅིག་ང་བཅས་ན་གཞོན་འདི་ཚུ་སོ་སོ་ཕིལཌ་པུ་ར་ནང་འདུག་ལགས། ད་ལྟོ་ད་ང་གིས་འབད་བ་ཅིན་སྨོ་ལགས། ད་མི་འདི་ཚུ་གིས་སླབ་མས་ལགས། པོ་ལི་ཊིཀསི་འདི་ཌར་ཊི་གེམ་ཨིན་ཟེར། ཏེ་ད་འདི་རྩ་དང་སྤུ་ལས་ར་མེན་པས་ལགས། ང་བཅས་རྒྱལ་ཁབ་ཀྱི་ཐད་ཁར་ཡོདཔ་ད་འདི་ལགས། ང་བཅས་རྒྱལ་ཁབ་ཀྱི་ཐད་ཁར་ཡོདཔ་ད་འདི་ད་ང་བཅས་ད་མི་ན་གཞོན་འདི་ཚུ་སྨོ་ལགས། ད་བིཛ་ནེསི་ནང་འབད་རུང་འདྲ། ད་པ་རའི་ཝེཊ་སེཀ་ཊར་ནང་འབད་རུང་འདྲ་ལགས། གོ་ཝར་མེནཊ་སེཀ་ཊར་ནང་འབད་རུང་འདྲ། ཏེ་ང་གིས་བལྟཝ་ད་འདི་བཙག་འཐུ་ད་ཨ་ནི་ཨི་ལེག་ཤཱན་དེ་ལས་པོ་ལི་ཊིཀསི་ནང་རྐྱངམ་ཅིག་མིན་འདུག་མས་ལགས། ཨ་ནི་འབད་ནི་འདི་གིས་ལགས། ཨ་ནི་འབད་ནི་འདི་གིས་གཙོ་བོ་ར་ང་ད་ལྟོ་ད་ནཱ་གིས་ཞུ་དོ་བཟུམ་སྦེ་ལགས། ང་དཔེ་སྟོན་ནི་འདི་དོན་ལུ་ཅིག་ཡང་ཨིན་ལགས། ཡུཐ་ཀྱི་དོན་ལུ་ལགས། ལགས་ལགས། ད་ཅི་ལགས། ད་རེས་ཁྱོད་ར་གི་རྣ་བར་གོ་དོ་བཟུམ་ད་མི་གིས་ད་སླབ་སླབ་དེ་སྦེ་སླབ་མི་ཡང་ཐོན་དོ། ཨ་ནི་འབདཝ་ད་ལུ་བསམ་རྩེ་རྫོང་ཁག་ནང་ལས་ད་རེས་ཀྱི་གནས་སྟངས་འབདཝ་ད་ལུ་ད་དང་འདོད་ཅན་གྱི་མི་ངོམ་ཚུ་ག་དེ་ཅིག་གི་རྩིས་ཐོན་ཏེ་ཡོད་ག་ཟེར། དེ་གི་ནང་ལས་བསམ་རྩེ་རྫོང་ཁག་གི་མི་སེར་ཚུ་གིས་ཁྱོད་ལུ་ཁྱོད་ར་གདམ་འཐུ་རྐྱབ་དགོ། ཁྱོད་ར་བཙག་འཐུ་གྲུབ་དགོ་ཟེར་བ་ཅིན་དེ་ལས་གཞན་མི་ཚུ་གིས་བ་ལྷག་སྦེ་ཁྱོད་ལུ་ཁྱད་ཆོས་བཟང་པོ་ག་ཅི་ཡོད་ག་ཟེར་མི་ཅིག། ལགས་ལགས། ད་ང་བཅས་ད་ཅིག་ཞུ་བ་ཅིན་ལགས། ང་བཅས་བསམ་རྩེ་ཁྲོམ་ནང་ལས་ད་ལྟོ་ང་བཅས་ད་བཙག་འཐུ་ནང་ལུ་བཅའ་མར་གཏོགས་མི་གསུམ་ཡོད་ལགས། ལགས། རྒྱལ་ཡོངས་ཚོགས་སྡེ་གི་དོན་ལུ་ལགས། ལགས། ཏེ་བསམ་རྩེ་གི་སྐོར་ལས་སླབ་པ་ཅིན་ལགས། ད་ལྟོ་ང་བཅས་མི་17ལྷགཔ་ཅིག་ཡོད་ལགས། ལགས། དེ་འབདཝ་ད་མི་འདི་ཚུ་གིས་ང་ར་ང་ལུ་ཚོགས་རྒྱན་ག་ཅི་སྦེ་གནང་དགོ་ཟེར་བ་ཅིན་ལགས། གཙོ་བོ་ར་ད་མི་འདི་ཚུ་སླབ་མས་ལགས། ཁྱོད་ཀྱི་ཝིཀ་ནེསི་འདི་ཁྱོད་ཀྱི་ད་བློ་ཨིན་མས་ཟེར། དེ་འབདཝ་ད་མེན་ལགས། ངེའི་ཝིཀ་ནེསི་འདི་མེན་པར་ངེའི་སི་ཊེནཐ་འདི་ལགས། འདི་ག་ཅི་སྨོ་ཟེར་བ་ཅིན་ཏེ་བཙག་འཐུ་འདི་ནང་ལུ་ང་ད་རྒྱལ་ཏེ་གིས་སྦེ་ལགས། ཏེ་ད་ལྟོ་ང་གིས་ལཱ་འདི་ལེགས་ཤོམ་སྦེ་མ་འབད་བ་ཅིན་ཏེ་ལོག་ཤུལ་ལས་དོ་རུང་ང་བཙག་འཐུ་ནང་བཅའ་མར་གཏོགས་ནི་ཨིན་ཟེར་བ་ཅིན་ཁོང་ཚུ་གིས་ང་ལུ་ཚོགས་རྒྱན་རྩ་དང་སྤུ་ལས་ར་མི་བྱིན་ལགས། ཏེ་ཨ་ནི་ཨིན་སེ་ཀིུ་རི་ཊི་འདི་འོང་པ་ལགས་ང་ལུ་འདི། ཏེ་ད་ལྟོ་ལོ་ན་གཞོནམ་འབད་ནི་འདི་གིས་ད་ལྟོ་ལས་ར་ང་གིས་ལཱ་ལེགས་ཤོམ་མ་འབད་བ་ཅིན་འདི་ངེའི་ཕིའུ་ཅར་ར་མིན་ནུག་ལགས། དེ་ལས་ཨ་ནི་འབད་ནི་འདི་གིས་ད་སོ་སོ་མི་ད་ངེའི་ད་འཇམ་ཤོས་འབད་རུང་ད་ཨ་ནི་འདི་ཚུ་ལས་ང་ལུ་འདི་ད་པ་ལཱསི་པོའིནཊ་ར་ངེའི་ཨེཇ་ར་ཨིན་ལགས། ལགས། ངེའི་ལོ་ར་ཨིན་ལགས། ག་ཅི་སླབ་ཅིན་ད་ང་ལོ་ན་ཆུང་ཀུ་འབད་ནི་འདི་གིས་ད་ལྟོ་ལས་ང་བཙག་འཐུ་ནང་ལུ་ག་དེམ་ཅིག་སྦེ་རྒྱལ། དེ་ལས་ལཱ་འདི་ལེགས་ཤོམ་སྦེ་མ་འབད་བ་ཅིན་དེ་ལས་ངེའི་འདི་ཕིའུ་ཅར་ར་མིན་ནུག་པ་ལགས། ལགས། དེ་མེན་ར་ང་གི་ད་པ་ལཱསི་པོའིནཊ་ཟེར་སླབ་རུང་ད་ང་གི་ཨེཌ་ཝན་ཊེཇ་ཟེར་སླབ་རུང་འདི་ར་ཨིན་ལགས། ངེའི་ལོ་ར་ཨིན་ལགས། ལགས། ད་ལྟོ་ཅིག་ཁག་ཆེཝ་འདི་ང་བཅས་ར་གི་རྒྱལ་ཡོངས་ཚོགས་སྡེ་འདི་ནང་ལུ་ཏེ་དང་འདོད་ཅན་གྱི་མི་ངོམ་ཐོན་འབདཝ་ད་ལུ་ཏེ་ད་ད་ཅི་ཁྱོད་ར་གིས་མི་མང་ལུ་ཞུ་དོ་བཟུམ་སྦེ་གི་ཏེ་ཉམས་མྱོང་དང་ཤེས་ཡོན་ལོ་ཚད་ཀྱིས་རྐྱངམ་ཅིག་ཁྱད་པར་མི་བཟོ། ཏེ་ན་གཞོན་ཚུ་ལུ་ལྕོགས་གྲུབ་དང་དེ་བཟུམ་སྦེ་ཡོད་ཟེར་མི་འདི་སྤྱིར་བཏང་མི་མང་ལུ་ཞུ་གནང་སྟེ། དེ་འབདཝ་ད་ལུ་མང་ཤོས་ཅིག་ན་གཞོན་ཚུ་གིས་ཏེ་ད་རེས་ དེ་བཟུམ་གྱི་བཙག་འཐུ་ནང་རིམ་པ་ནང་ལུ་བཅའ་མར་གཏོགས་མི་འདི་ལཱ་གཡོག་གི་གོ་སྐབས་བཟུམ་ཅིག་སྦེ་མནོ་བསམ་བཏང་སྟེ་དེ་སྦེ་འབདཝ་མས་ཟེར་དེ་སྦེ་ཏེ་མང་ཤོས་ཅིག་ར་དེ་སྦེ་མས། ག་ཅི་སྨོ་ཟེར་བ་ཅིན་ད་རེས་ཁྱེད་ན་གཞོན་ཨིན་མས། གྲལ་ཁར་གཏོགས་མ་ཐོབ་དེ་ར་འབད་རུང་གཞན་གྱི་ནང་འབད་ནི་གི་འདུག། ཏེ་གོ་སྐབས་ཡང་འདུག། ཏེ་ན་གཞོན་འབདཝ་ལུ་བརྟེན་ཏེ་གིས་སྦེ་ཨ་ནི་འབདཝ་ད་གཞན་མི་རོགས་ཏེ་ཞུ་ཡོད་ན་ཡང་ལོ་མང་ཧེང་སྐལ་ཏེ་ཉམས་མྱོང་ཡོད་ཤེས་ཚད་ཡོད་འབདཝ་ད་ག་ཅི་སྦེ་ཏེ་ཁོང་ལུ་ཅིག་གོ་སྐབས་ཅིག་བྱིན་ཏེ་གིས་སྦེ་ད་ང་བཅས་ཀྱིས་དུས་ཚོད་ཐོན་འོང་ཟེར་མེན་པར་འབད་ཞིན་ན་ལོག་སྟེ་ར་ད་ང་བཅས་ཀྱིས་ན་གཞོན་གྱི་དཔེ་སྟོན་དགོ་ཟེར་ཏེ་འདི་ག་དེ་སྦེ་སྨོ་ལགས། ལགས་ལགས། གཅིག་འདི་སྨོ་ལགས། ཏེ་ང་བཅས་ན་གཞོན་འདི་ཚུ་ལུ་ད་ང་བཅས་ལུ་ཅཱནསི་བཟུམ་ཅིག་སྦེ་ལས་བྱིན་དགོ་མི་འདི་ག་ཅི་སྦེ་སྨོ་ཟེར་བ་ཅིན་ལགས། འདི་ད་ཧེ་མ་ལས་ར་ལྕོགས་གྲུབ་ཡོད་མི་ཧེ་མ་ལས་ར་ད་ཨེགསི་པི་རི་ཡེནསི་ཡོད་མི་ལུ་ཧེ་མ་ལས་ར་ཁོང་ཚུ་གིས་ངེའི་ཁ་ཐུག་ལས་འབད་བ་ཅིན་ལགས། ཁོང་ཚུ་གིས་ཁོ་རའི་སྐྱེཝ་འདི་འབད་ཚར་ནུག་ལགས། ཏེ་ང་བཅས་ན་གཞོན་འདི་ཚུ་ལུ་ས་ཅིག་གོ་སྐབས་གནང་པ་ཅིན་ལགས། ཏེ་ང་བཅས་ཀྱིས་ཡང་ང་བཅས་ཀྱིས་ད་འདི་ཨ་ནི་བཟུམ་འབད་ཚུགསཔ་ད་ཨ་ནི་ལས་དྲགཔ་ཅིག་འབད་ཚུགསཔ། ཏེ་ད་ད་ལྟོ་ང་བཅས་ཀྱིས་རྒྱལ་ཁ་ཐོབ། ཏེ་ལོག་ཤུལ་ལས་འདི་ལས་དྲགཔ་ཅིག་འབད་ནི་གི་ང་བཅས་བསམ་འཆར་འདི་འོང་པ་ལགས། དེ་འབདཝ་ད་ད་ཧེ་མ་ལས་ར་ད་གནམ་མེད་ས་མེད་ཨེགསི་པི་རི་ཡེནསི་ཡོད། ཏེ་ད་རི་ཊ་ཡར་མེནཊ་གི་དོན་ལུ་ད་ལོ་བདུན་དང་བཅུ་ཐམ་ཙམ་ཅིག་ཡོད་པ་ཅིན་ཁོང་ཚུ་གིས་འདི་ད་ངེའི་བསམ་འཆར་ཨིན་ལགས། འདི་ང་རའི་བསམ་འཆར་ལས་འབད་བ་ཅིན་འདི་ད་ཁོང་ཚུ་གིས་འདི་ད་རི་ཊ་ཡར་མ་འགྱོ་ནི་ཧེ་མ་ས་ཅིག་ད་པོསཊ་བཀབ་ནི་དང་པ་ཏ་གི་དོན་ལུ་ཡང་འབད་འོང་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ང་བཅས་ན་གཞོན་འབད་བ་ཅིན་ད་ད་ལྟོ་ལས་ར་རང་གི་ལཱ་འདི་ལེགས་ཤོམ་སྦེ་མ་འབད་བ་ཅིན་འདི་ཏེ་རང་ལུ་ར་གནོདཔ་བཀལ་ནི་མས་ལགས། ཨ་ནི་འབད་ནི་འདི་གིས་ད་ངེའི་ཁ་ཐུག་ལས་འབད་བ་ཅིན་ང་བཅས་ན་གཞོན་འདི་ཚུ་ལུ་ས་ཅིག་གོ་སྐབས་བྱིན་དགོཔ་འདི་འདུག་ཟེར་ཞུ་ནི་སྦེ་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ད་མང་ཤོས་ཅིག་གིས་ར་འདི་ད་རེས་ཀྱི་གནས་སྟངས་ནང་འབདཝ་ད་ད་ཅི་ང་ཞུ་དོ་བཟུམ་སྦེ་ར་ཐོབ་རན་པ་ཐོབ་གོ་ས་བཟུམ་སྦེ་ར་ཞུ་དོ་ཨིན། ཅིག་ད་རེས་ནཱ་གི་མི་མང་ལུ་ཞུ་ད་འདི་ད་མི་སེར་ཡོངས་ལུ་ཕྱག་ཕྱིད་ཞུ་ཚུགས་ནི་གི་དོན་ལས་དམིགས་ཏེ་བསྐྱེད་དེ་སྦེ་ཨིན། ཚོང་ལཱ་འབད་བ་ཅིན་མི་གྱངས་ཁ་ཤས་ཅིག་ལུ་བྱ་མི་ཚུགས་ཟེར། ཏེ་ཞལ་ལས་གསུངམ་ད་འདི་ད་ལྟོ་ཏེ་ཡ་གོམས་འདྲིས་ལྟ་སྐོར་འབད་རུང་འདྲ་ཏེ་བཙག་འཐུ་གི་ཏེ་འདི་ནང་ལུ་བསྐུལ་བསྒྲགས་ཀྱི་ནང་འབད་རུང་འདྲ་ཞལ་ལས་འདི་ཏེ་ད་ང་གིས་ཕྱག་ཕྱིད་གང་དྲག་ཞུ་གེ་ཟེར་ལྷག་བསམ་རྣམ་དག་གི་སྒོ་ལས་ཞུ་གེ་ཟེར། དེ་ལས་ནཱ་ཐོན་བཙག་འཐུ་གྲུབ་ཡར་སོངམ་འདྲ་ཅིག་འབད་བ་ཅིན་མང་ཤོས་ཅིག་རང་གི་ཐོབ་རན་པ་འདི་ར་བདག་འཛིན་འབད། ཏེ་གནམ་མེད་ས་མེད་ཏེ་རྫོང་ཁག་ནང་འབད་རུང་འདྲ་རྒེད་འོག་ཚུ་ནང་ལས་ཕར་འབད་རུང་ཕྱག་ཕྱིད་གནམ་མེད་ས་མེད་མ་ཞུ་གི་ཏེ་འདི་བཟུམ་གྱི་དཔེ་འབྱུང་སྲིད་ནི་མས་པ་ལགས། ད་འདི་ཁྱོད་ར་གི་དེ་སྦེ་གི་རྫོང་ཁག་ནང་ལུ་ཡང་དེ་སྦེ་ཚུ་ག་དེ་སྦེ་ཕྱག་ཞུ་ས་མཇལ་ཅི་ག་ཁྱོད་ཀྱིས་ག་དེ་སྦེ་འབད་ན་ཟེར་མི་ད་ལས། ད་ང་རོགས་ཀྱི་སྐོར་ལས་འདི་རྩ་དང་སྤུ་ལས་ར་མི་སླབ་ལགས། ག་ཅི་སླབ་པ་ཅིན་ང་གིས་ག་དེ་སྦེ་མནོ་ཟེར་བ་ཅིན་ཁོང་ཚུ་གིས་ཡང་མ་བཏུབ་བཏུབ་ཅིག་འདི་འབད་ནུག་ལགས། དེ་འབདཝ་ད་ད་ཁོང་ཚུ་ལེགས་ཤོམ་མིན་ནུག་ང་ར་དྲག་ཟེར་སླབ་སླབ་འདི་རྩ་ལས་ར་མེན་ལགས། དེ་འབདཝ་ད་ང་བཅས་ལུ་ཡང་ཚར་གཅིག་གོ་སྐབས་གནང་པ་ཅིན་ང་བཅས་ཀྱིས་ཡང་ཅིག་འབད་ཚུགས་ནི་མས་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱིས་ཅིག་འབད། ཏེ་ལོག་ཤུལ་ལས་ཡང་ང་བཅས་ཀྱིས་ད་ག་དེམ་ཅིག་སྦེ་བཙག་འཐུ་ནང་ལས་བཙག་འཐུ་གྲུབ། ཏེ་ང་བཅས་ཀྱིས་ད་ཚར་གཅིག་ང་བཅས་པོ་ཊེན་ཤལ་འདི་སྟོན་ཚུགས་པ་ཅིན་དེ་ལས་ལོག་ཤུལ་ལས་ཡང་ཏེ་མི་སེར་འདི་ཚུ་གིས་ཨིན་མས་ཁོ་གིས་འབད་ནི་མས། ཏེ་ཁོ་གིས་ཧེ་མ་གི་མི་དང་འདྲཝ་ད་ལྟོ་ཁོ་གིས་འབད་དོ། ཏེ་ལོག་ཤུལ་ལས་ཡང་འབད་ནི་མས་ཟེར་མནོ་བསམ་འོང་ནི་མས་ཟེར་ཞུ་ནི་སྦེ་ཨིན་ལགས། ང་འབད་བ་ཅིན། ལགས། ད་ཅི་ཁྱོད་ར་གི་འགོ་ཐོག་ལུ་ཏེ་ཁྱོད་ར་གི་ངོ་སྤྲོད་ནང་ལུ་ཞུ་འབདཝ་ད་ལུ་ཅིག་ད་བསམ་རྩེ་རྫོང་ཁག་ནང་ལུ་ཡང་ཏེ་ཁྲོམ་སྡེ་ཅིག་སྦེ་ཏེ་ཕྱག་ཞུ་གྲུབ་ཡར་སོང་པ་ཅིན་དེ་ནང་ལུ་ཁྲོམ་དཔོན་སྦེ་དེ་ནང་ལུ་བཙག་འཐུ་གི་ནང་ལུ་ཏེ་ཕྱག་ཞུ་ནི་ཟེར་བའི་གི་ཏེ་ལོ་རྒྱུས་ཞུ་གནང་སྟེ། ད་ག་དེམ་ཅིག་སྦེ་ཁྱོད་ཕར་ལས་བཙག་འཐུ་གྲུབ་ཡར་སོང་ཅིག་འབད་བ་ཅིན་ད་བསམ་རྩེ་ཁྲོམ་སྡེ་ཏེ་རྫོང་ཁག་ཁྲོམ་སྡེ་སྦེ་ཏེ་ཕྱག་ཞུ་འགྱོ་ཚུགས་ནི་གི་དོན་ལས་ཁྱོད་ཀྱི་ཁ་ཐུག་ལས་ལས་རིམ་དང་སེམས་ཤུགས་ཏེ་གཞུང་ལུ་སྙན་འབུལ་ཚུ་ག་དེ་སྦེ་ཕུལ་ནི་གི་འཆར་གཞི། ད་ངེའི་ཁ་ཐུག་ལས་འབད་བ་ཅིན་སྨོ་ལགས། ད་ལྟོ་ད་ག་དེམ་ཅིག་སྦེ་ངེའི་བཙག་འཐུ་འདི་གྲུབ་འབད་བ་ཅིན་ད་ངེའི་འབད་དགོཔ་ཅིག་ག་ནི་ཡང་མིན་ནུག་ལགས། འདི་ག་ཅི་སྦེ་སྨོ་ཟེར་བ་ཅིན་བསམ་རྩེ་འདི་ཧེ་མ་ལས་ར་དགའ་ཏོག་ཏོ་ཡོད་ལགས། འདི་ག་ཅི་སྨོ་ལབ་ཅིན་ད་ལྟོ་ད་བསམ་རྩེ་ནང་གསརཔ་ག་ཅི་ཡོད་ཟེར་བ་ཅིན་ཨིན་ཌསི་ཊི་རི་ཡལ་ཨེ་རི་ཡ་འོང་དོ་པ་ལགས། ཏེ་ཨིན་ཌསི་ཊི་རི་ཡལ་ཨེ་རི་ཡ་ར་འོང་། ཏེ་གོང་འཕེལ་གྱི་ལཱ་འདི་ཚུ་འབད། ཏེ་མི་འདི་ཚུ་གིས་སྨོ་ལགས་རང་གི་ད་ཊའུན་པི་ལེ་ནིང་ཡང་འོང་ཡི་ལགས། ད་བསམ་རྩེ་ནང་བསམ་རྩེ་ནང་ཊའུན་པི་ལེ་ནིང་འོང་། ཏེ་བིལ་ཌིང་འདི་ཚུ་ད་མི་འདི་ཚུ་གིས་རང་རང་སོ་སོ་གི་པི་ལོཊ་ནང་བིལ་ཌིང་འདི་ཚུ་གྲུབ། ཏེ་འབདཝ་ད་ཏེ་ང་གིས་འབད་དགོཔ་ཅིག་ག་ནི་ཡང་མིན་ནུག་ལགས། ང་རྐྱངམ་ཅིག་མེན་པར་ག་གིས་འབད་འབད་དགོཔ་ཅིག་འདི་མིན་ནུག་ལགས། ཏེ་ད་ལྟོ་མ་འོང་རུང་ཉིནམ་གཅིག་གི་ཚེ་འདི་བསམ་རྩེ་ནང་ཁྲོམ་སྡེ་འདི་འོང་ར་འོང་ནི་མས་ལགས། ལགས། ད་ཉིནམ་གཅིག་གི་ཚེ་ཐོན་འོང་ཟེར་སླབ་ད་ལུ་ད་ཅི་ང་ཞུ་དོ་བཟུམ་སྦེ་ཏེ་ནཱ་གི་ཁ་ཐུག་ལས་འབད་དགོཔ་ཅིག་གནམ་མེད་ས་མེད་མིན་འདུག། ད་རང་བཞིན་གྱིས་སྦེ་ར་འོང་མས་ཟེརཝ་ད་ལུ་ཏེ་ནཱ་གིས་ཕྱག་ཕྱིད་ག་དེ་སྦེ་ཞུ་ཚུགས་ན་ཏེ་ང་དོགས་པ་ཅིག་ཟ་ནི་འབདཝ་ད་ལུ་ནཱ་གིས་གཡུས་ཁ་ལས་ཕར་འགྱོ་སྟེ་གིས་སྦེ་ག་དེ་སྦེ་འབྲེལ་བ་འཐབ་སྟེ་གིས་སྦེ་འདི་ཚུ་དང་ད་ཚོགས་ཁང་ནང་ལུ་ཞུ་སྟེ་གིས་སྦེ་ཏེ་ཕྱག་ཞུ་ནི་སྨོ་ཏེ་ལགས། ལགས་ལགས། ད་ང་གིས་ཨ་ནི་སླབ་དགོ་པའི་གནད་དོན་གཙོ་བོ་ར་ལགས། བསམ་རྩེ་ང་གིས་ད་སྨོ་ལགས་བཙག་འཐུ་གྲུབ། ཏེ་ང་བསམ་རྩེ་གི་རྒྱལ་ཡོངས་ཚོགས་སྡེ་གི་ད་མི་སེར་འདི་ཚུ་གི་སྐུ་ཚབ་སྦེ་འཐོན་ཏེ་གིས་སྦེ་སྨོ་ལགས། ཏེ་ང་བསམ་རྩེ་ཁྲོམ་གྱི་དོན་ལུ་རྐྱངམ་ཅིག་མནོ་བསམ་བཏང་ནི་མི་འོང་པས་ལགས། ལགས། ཏེ་ང་བསམ་རྩེ་རྫོང་ཁག་འདི་མ་འདྲཝ་རྒྱལ་ཁབ་ཀྱི་དོན་ལུ་ད་ཕྱག་ཞུ་དགོ་པས་ལགས། བསམ་རྩེ་ཁྲོམ་ནང་རྐྱངམ་ཅིག་འབད་བ་ཅིན་དེ་ལས་ཏེ་ལོག་ཤུལ་ལས་དོ་རུང་བཙག་འཐུ་འབད་བའི་སྐབས་དོ་རུང་བསམ་རྩེ་ཁྲོམ་གྱི་མི་འདི་ཚུ་གིས་རྐྱངམ་ཅིག་ད་ཚོགས་རྒྱན་བྱིན་ནི་མས་ལགས། ལགས། དེ་འབདཝ་ད་ང་གིས་འདི་སྨོ་ལགས་བསམ་རྩེ་ད་as a whole སྦེ་ལགས། ལགས། ཌི་ཝེ་ལོབ་མེནཊ་འབད་རུང་as a whole སྦེ་ལགས་འབད་དགོཔ་ཅིག་འདུག་ཟེར་ཞུ་ནི་སྦེ་ཨིན་ལགས། ལགས་གནམ་མེད་ས་མེད་བཀའ་དྲིན་ཆེ་ལགས། ད་དུས་ཚོད་གནམ་མེད་ས་མེད་ཅིག་མིན་འདུག། ད་ང་རའི་ཁ་ཐུག་ལས་དྲི་བ་གནམ་མེད་ས་མེད་ཅིག་མེད་ལགས། ད་ད་ལྟོ་ངེ་གི་དྲི་བ་ནང་མ་ཚུད་མི་ཏེ་ཁྱོད་ར་གིས་ཏེ་ཁྱོད་ར་བསམ་རྩེ་ཁྲོམ་ནང་འབད་རུང་འདྲ་བསམ་རྩེ་རྫོང་ཁག་གི་མི་སེར་ཡོངས་ལུ་འབད་རུང་འདྲ་ཏེ་ཁྱོད་ཁ་ཐུག་ལས་གསོལ་འདེབས་ཞུ་བ་ག་ཅི་ཕུལ་ནི་ཡོད་རུང་ར་ཏེ་ཁྱོད་ར་ལུ་གོ་སྐབས་ཕུལ་གེ་ལགས། ལགས་ལགས་སོ་བཀའ་དྲིན་ཆེ་ལགས། ད་ནཱ་ལྟདམོ་གཟིགས་མི་ཡོངས་ཀྱིས་ལགས་ཏེ་བུཚ་ངག་དབང་དངོས་གྲུབ་ལུ་ལྕོགས་གྲུབ་ཅིག་འདུག། ཁོ་གིས་འབད་ཚུགས་ནི་མས་ཟེར་བའི་རེ་བ་དང་སྨོན་ལམ་རེ་ཡོད་པ་ཅིན་ལགས། བུ་ང་ལུ་ད་བཙག་འཐུ་འདི་ནང་ལུ་བཅའ་མར་གཏོགས་ཏེ་གིས་སྦེ་ཡོད་ནི་འདི་གིས་ང་ལུ་ཨ་ཙི་རྒྱབ་སྐྱོར་ཅིག་གནང་སྟེ་གིས་སྦེ་ལགས། ང་བཅས་ན་གཞོན་འདི་ཚུ་ལུ་ཡང་རྒྱབ་སྐྱོར་ཅིག་གནང་སྟེ་གིས་སྦེ་ལགས། ང་ལུ་ཚོགས་རྒྱན་འདི་བཙུགས་ཏེ་གིས་སྦེ་ནཱ་བུ་ཚུ་གི་སྐུ་ཚབ་བཟུམ་ཅིག་སྦེ་ལགས། བསྐྱེད་དེ་འབད་བ་ཅིན་ལགས་ང་ནཱ་བུ་ཚུ་ལུ་སེམས་ལུ་ཕོག་པའི་ལཱ་འདི་རྩ་དང་སྤུ་ལས་ར་མེད་པས་ཟེར་ཞུ་ནི་སྦེ་ཨིན་ལགས། ལགས། ད་མཇུག་ར་ལགས་ང་ནཱ་བུ་ཚུ་གི་ད་འབྲུག་རྒྱང་བསྒྲགས་ལས་འཛིན་གྱི་གདོང་ཁ་ལུ་ལོ་གཅིག་ད་ཨ་ནི་སྦེ་ཨིན་ལགས། ཁས་བླངས་འབད་ནི་སྦེ་ཨིན་ལགས། ད་ནཱ་བུ་ཚུ་གི་དགའ་བའི་གི་ཉིནམ་འདི་ཁར་ང་མ་སྡོད་རུང་ལགས་ནཱ་བུ་ཚུ་གི་དགོ་པའི་གི་ཉིནམ་འདི་ལུ་བུཚ་ངག་དབང་དངོས་གྲུབ་འདི་ནཱ་བུ་འདི་ཚུ་གཅིག་ཁར་ཨིན་ཅི་མིན་ཅི་ཐད་རི་བ་རི་སྦེ་སྡོད་འོང་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ལས་རིམ་གཟིགས་མི་ཡོངས་ཀྱིས་ཡང་ཏེ་ལེགས་ཤོམ་སྦེ་ར་གཟིགས་སོང་མནོ་བའི་གི་རེ་བ་ང་བཅས་ཁ་ཐུག་ལས་བསྐྱེད་དོ། ཏེ་ཅིག་ཏེ་ཡང་ཅིན་ཞུ་དོ་བཟུམ་སྦེ་ཏེ་ང་བཅས་ཀྱི་ཏེ་སྤྱི་ལོ་2018ཀྱི་ཏེ་རྒྱལ་ཡོངས་ཚོགས་སྡེ་གི་ནང་བཙག་འཐུ་གི་ནང་ལུ་དོ་འགྲན་འབད་མི་གི་ཏེ་དང་འདོད་ཅན་གྱི་མི་ངོམ་ཚུ་དང་གཅིག་ཁར་དྲི་བ་དྲིས་ལན་ཚུ་འབད་དང་འབད་བཞིན་དུ་ར་ཡོད་ཞུ་ནི་ལགས། ཏེ་དེ་བཟུམ་སྦེ་ར་ཏེ་ང་བཅས་ཀྱིས་ཞུ་བ་འབད་དོ་བཟུམ་སྦེ་ར་ཏེ་གཅིག་ཤུལ་གཉིས་ཤུལ་སྦེ་ར་དེ་སྦེ་ར་བྱོན་དོ། དེ་འབདཝ་ད་ལུ་མང་ཤོས་ཅིག་གིས་ཏེ་ནངས་པ་གནངས་ཚེ་ཏེ་མཇུག་ལུ་འབད་ནི་ཟེར་འབདཝ་ད་ལུ་ཏེ་དེ་ནང་ལུ་ཡང་ཏེ་ང་བཅས་ཀྱིས་འདི་ནང་ལུ་ཏེ་གོ་སྐབས་ཚུ་ག་དེ་སྦེ་ཕུལ་ཚུགས་ག་ཟེར། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་རང་གི་བདེ་སྡུག་རྐྱངམ་ཅིག་མ་གཏོགས་པར་ཏེ་ང་བཅས་རྒྱང་བསྒྲགས་ཁ་ཐུག་གི་བདེ་སྡུག་ཚུ་ཡང་བལྟ་སྟེ་གིས་སྦེ་ཏེ་སྟབས་བདེ་སྡུག་ཚུ་བདེ་སྒྲིག་བཟོ་སྟེ་གིས་སྦེ་དེ་སྦེ་བྱོན་གནང་པ་ཅིན་ཏེ་ང་བཅས་ཀྱིས་གོ་སྐབས་དེ་ཕུལ་དོ། དེ་འབདཝ་ད་ལུ་ག་ར་ཡང་བསྐྱར་ཞུ་དོ་བཟུམ་སྦེ་ར་ཨིན། ཨིན་ཅི་མིན་ཅི་ཁྲིམས་མཐུན་གྱི་ཐོག་ལས་ག་ར་བྱོན་དགོཔ་ཟེར་བའི་གི་ཞུ་བ་ཡང་མེན། རང་གི་བློ་འདོད་དང་དང་འདོད་ལྟར་དུ་ར་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ག་ར་བྱོན་མི་གི་ཚུ་གིས་བྱོན་དོ། ཏེ་མ་བྱོན་མི་ཚུ་གིས་ཏེ་དེ་སྦེ་ར་བྱོན་འོང་མནོ་བའི་གི་རེ་བ་དེ་ང་བཅས་ཁ་ཐུག་ལས་བསྐྱེད་དོ་ཞུ་ནི་ལགས། དེ་བཟུམ་སྦེ་ར་ད་རེས་ཏེ་བསམ་རྩེ་ཁྲོམ་ནང་ལས་ཏེ་སྐྱེས་ལོ་27ལང་མི་ངག་དབང་དངོས་གྲུབ་ཀྱིས་ཡང་ཏེ་ཁོ་རའི་ཁ་ཐུག་ལས་དང་འདོད་ཅན་གྱི་མི་ངོམ་ཚུ་འཐོན་ཏེ་གིས་སྦེ་ད་རེས་མི་མང་ཡོངས་ལུ་ཏེ་ལེགས་ཤོམ་སྦེ་ར་ཏེ་གསལ་ཏོག་ཏོ་སྦེ་ར་ཞུ་གནང་མི་ཚུ་བཀའ་དྲིན་ཆེ་ཞུ་ནི་ལགས། ཏེ་ལས་རིམ་གཟིགས་མི་ཡོངས་ལུ་ཡང་ག་ཅི་ཏེ་བཀའ་དྲིན་ཆེ་ཞུ་གེ།